དཔོན་སློབ་དང་འབྲུག་རྣམ་རྒྱལ་གྱི་ཞབས་སར་ཕུལཝ་ད་ད་ཨ་ནཱ་ལས་ཏེ་ཆོས་རྒྱལ་མི་འགྱུར་བརྟན་པ་གིས་ད་ཏེ་དེ་ཁོ་ལས་ཕར་ཤར་ཕྱོགས་ཕ་ལ་མ་འཁོར་ལོ་རྩིབས་བརྒྱད་ཏེ་ཆ་མཉམ་ར་དབང་དུ་བསྡུ་ཚརཝ་མས་ཨིན་མས། ད་ད་རེས་སྐབས་ཅིག་ད་ཨ་ནེམ་ཅིག་ར་ཨིན་ཟེར་གསུངས་སྦེ་སྦེ་ཏེ་འབྲུག་གཞུང་གི་དམག་འདི་ཚུ་ད་ཨ་ནཱ་ལས་སྦེ་ཏེ་ཡར་ལོག། ཏེ་གཞོང་སྒར་ལས་ཡར་ལོག། ཏེ་ད་ང་བཅས་ར་ནཱ་གཞུང་ཁ་ཐུག་ལུ་ལོགཔ་ད་ལུ་ད་ཨ་ནི་གི་སྐབས་ལུ་ད་དམག་ཚུ་ཕར་ལས་ཚུར་ལོག་འོངམ་ད་ལུ་ཏེ་ནུབ་ཕྱོགས་ཏུང་ལ་བི་ཟེར་ཏེ་ནུབ་ཕྱོགས་ཏུང་ལ་བི་གི་གདུང་ནོར་བུ་དབང་ཟེར་མི་འདི་གིས་ཏེ་ཁོང་གི་སྐུ་མདུན་ལུ་བཅར་ཏེ་གི་སྦེ་ཏེ་ད་ང་བཅས་ར་གི་ཆོས་རྒྱལ་མི་འགྱུར་བརྟན་པ་ལ་སོགས་པའི་གི་སྐུ་མདུན་བཅར་ཏེ་གི་སྦེ་མཁན་རིགས་རྣམ་གསུམ་གྱི་ས་ཁར་ལུ་ཏེ་ད་ཉག་ཁ་གདུང་གིས་དབང་བསྒྱུར་ཏེ་གི་སྦེ་ཡོད་ཟེར། ད་ཨ་ནི་ཉག་ཁ་གདུང་འདི་གིས་ང་བཅས་ར་ནཱ་མཁན་རིགས་རྣམ་གསུམ་གྱི་ས་འདི་དབང་བསྒྱུར་ལས་བརྟེན་ཏེ་གི་སྦེ་ཁོང་གིས་ང་བཅས་མི་སེར་ལུ་བདེ་སྐྱིད་ག་ནི་མེད་པར་ད་གནམ་མེད་ས་མེད་ང་བཅས་མི་སེར་འདི་ཚུ་འུ་སྡུག་ཉམ་ཐག་ཨ་ནི་སྦེ་འབད་དོ་ཟེརཝ་ད་ལུ་ཏེ་ད་འབྲུག་གཞུང་གི་དམག་ལུ་ཏེ་རྒྱབ་ཞུ་ཞུཝ་ཨིན་པས། ག་ཅི་ལོ་ནུབ་ཕྱོགས་ཏུང་ལ་བི་གི་ཏེ་ད་གདུང་ནོར་བུ་དབང་ཟེར་མི་འདི་གིས། ད་ཨ་ནི་སྦེ་ཡར་ཞུཝ་ད་ལུ་དེ་ལས་ཏེ་མར་ཉག་ཁ་གདུང་བཏུལ་བར་བྱོན་དགོ་པས། ཏེ་ད་འབྲུག་གཞུང་གི་དམག་ལུ་གསོལ་བ་བཏབ་ད་ལུ་དེ་ལས་ཏེ་ང་བཅས་ར་འབྲུག་གཞུང་གི་དམག་ཆོས་རྒྱལ་མི་འགྱུར་བརྟན་པ་གིས་དབུ་གཙོས་ཏེ་གི་སྦེ་ཏེ་ཡར་ལས་མར་ཏེ་ད་བྱོན། ཏེ་འབྲུག་གཞུང་གི་དམག་ཏུང་ལ་བརྒལ་ཏེ་གི་སྦེ་འགྱོཝ་ད་ལུ་ཏེ་མཁན་ཁ་ཐུག་ལུ་བལྟ་སྟེ་བྱོནམ་ད་ཏེ་ད་དེ་ནང་ལུ་ཡོད་མི་ད་ཧ་ལམ་དཔོན་ཆ་རབ་ཆེ་རིགས་འདི་ཚུ་འདི་ཆ་མཉམ་གྱིས་ཏེ་འབྲུག་གཞུང་ལུ་མགུ་བཏགས་ཏེ་འོང་ནི་འབད་ས་ཅིག་རུང་དེ་ལས་ཏེ་ལ་ལུ་ཅིག་གིས་ཏེ་མགུ་བཏགས་མ་བཏུབ་མས། ཏེ་ད་ལ་ལུ་ཅིག་མགུ་བཏགས། ད་ཁོང་རའི་ནང་ཁོ་ན་ལུ་སོ་སོ་སྦེ་བཞུགས། ཏེ་ལྷག་པར་དུ་ཏེ་ཉག་ཁ་གདུང་ཟེར་མི་འདི་རུང་མཁན་རིགས་རྣམ་གསུམ་དབང་ལུ་བསྒྱུར། ཏེ་ཕར་གྱི་དཔོན་སྦོམ་ཤོས་འདི་ཁོ་སྦེ་སྡོད་དོ་མས། ཏེ་ཉག་ཁ་གདུང་གིས་ཏེ་ང་བཅས་འོག་ལུ་མི་འཛུལ་ཟེར། ཏེ་དམག་རྐྱབ་ནི་ཟེར་དམག་བཤམས་ཏེ་གི་སྦེ་ཏེ་བསྒྱུར། ཏེ་འབྲུག་གཞུང་གི་དམག་མི་དང་གཅིག་ཁར་ཆད་ལྟ་རྐྱབ། ཏེ་ཆད་ལྟ་ཅིག་རྐྱབ་པའི་ལོ་རྒྱུས་མས། ཏེ་ལཱ་འདི་ག་ཅི་ཁེལ་ནི། ཏེ་ཆད་ལྟ་རྐྱབ་ད་ལུ་ཏེ་ཐ་ན་མཇུག་ལུ་ཏེ་ཁོ་ར་ཡང་ཕམ། ཏེ་ཁོ་ར་གི་གཡུས་འདི་ག་ར་ཏེ་ཆ་མཉམ་ར་དཔལ་ལྡན་འབྲུག་པའི་གི་ཏེ་ད་མངའ་འབངས་ལུ་ཕུལ་གྱི་ལོ་རྒྱུས་མས། དེ་ལས་ད་ཨ་ནཱ་ལས་སྦེ་ཏེ་ང་བཅས་ར་གཞལམ་སྒང་གི་རྫོང་རྐྱབ་རྐྱབ་མས། ད་ཁོང་གིས་མཁན་རིགས་རྣམ་གསུམ་གྱི་ད་མི་སེར་གྱི་སྐྱིད་སྡུག་གི་དོན་དག་ལུ་མེན་པར་སྨོ་ཤིག། ཏེ་རྫོང་གཞིས་ལྟེ་བ་གཞལམ་སྒང་ལུ་བཅགས། ཏེ་དེ་ལས་སྦེ་ཏེ་གཞུང་དམག་ཚུ་ཚུར་ཀྲོང་གསར་ལུ་བལྟ་སྟེ་ཏེ་ལོག་སྟེ་ད་ནཱ་བལྟ་བྱོནམ་ད་ལུ་ཏེ་ཀྲོང་གསར་ལུ་བལྟ་སྟེ་ཏེ་བྱོན་ས་གི་ལམ་ཁ་ལུ་རེ་ཕེ་བླ་མ་རྒྱལ་མཚན་ཟེར་མི་འདི་གིས་བརྒྱུད། དེ་ལས་ཏེ་ཁོ་གིས་དམག་རྐྱབ་འབདཝ་ད་ལུ་ཏེ་ལོག་ལམ་མཇུག་ལུ་ཁོ་ར་ཡང་ཏེ་ད་དམག་རྐྱབ་ས་ར་ཏེ་ད་རོགས་ཀྱིས་དམར་བསད་འབད་ད་པའི་གི་ལོ་རྒྱུས་མས། ཏེ་འབྲུག་པའི་གི་དམག་ལུ་མ་འབྲུག་གཞུང་གི་དམག་ལུ་མ་ཐུབ་པར། ད་ཨ་ནི་སྦེ་ད་ཨ་ནི་ས་སྡེ་ཚུ་ག་ར་རྩིས་ལེན་འབད་སྦེ་ཏེ་ད་དམག་དཔུང་ཚུ་ང་བཅས་ར་ཏེ་ད་ཆོས་རྒྱལ་མི་འགྱུར་བརྟན་པ་གིས་འགོ་ཁྲིད་འབད་ཏེ་ཀྲོང་གསར་ལུ་ལྷོད་ཞིནམ་ལས་ཏེ་ཆོས་རྒྱལ་མི་འགྱུར་དཔོན་སློབ་མི་འགྱུར་བརྟན་པ་གིས་ཏེ་དགའ་སྟོན་སྦོམ་སྦེ་མཛད། ཏེ་དམག་མི་འདི་ཚུ་ལུ་ཡང་ཏེ་གནང་ཆ་འདི་ཚུ་སྦོམ་སྦེ་གནང་། དེ་ལས་ཏེ་ང་བཅས་ར་ནཱ་འབྲུག་གཞུང་ལས་ཕར་ཤར་དར་རྒྱས་དང་ཝང་ཚོ་ཆེན་བརྒྱད་ཀྱི་དམག་ཏེ་ད་འབྲུག་རྣམ་རྒྱལ་གྱིས་འཁྱིད་མི་འདི་ཚུ་ཡང་ཏེ་ཆ་མཉམ་ར་ཏེ་ནཱ་འབྲུག་གཞུང་ལུ་ལོག་བཏང་མི་གི་ལོ་རྒྱུས་མས། ད་ཨ་ནི་སྦེ་འབད་སྦེ་ད་ཨ་ནི་སྦེ་འབད་སྦེ་ཏེ་ད་དེ་སྒང་ཕར་བཀྲ་ཤིས་སྒང་གི་ཁ་ཐུག་ལས་མར་ཏེ་ལ་ལུ་ཅིག་གིས་ཏེ་འབྲུག་གཞུང་ལུ་བབས་ཞུ་མི་འདི་ཏེ་ང་བཅས་ར་ཏེ་གནས་སྐབས་ཐེངས་པོ་གཅིག་གི་དོན་ལས་མེན་པར་ཏེ་ཁ་ཞེ་གཉིས་མེད་ཀྱི་སྒོ་ལས་ཏེ་འབྲུག་གཞུང་གི་འོག་ལུ་འཛུལ་འཛུལཝ་མེན་པར་ཁ་གླིང་རྒྱལ་པོ་བདེ་བ་ལོ། བཀའ་ལུང་རྒྱལ་པོ་བཀའ་ལུང་གི་རྒྱལ་པོ་དེ་ལས་ཕོ་བྲང་ཨ་ཕྱི་ལོ། མེ་རག་བླ་མ་ནག་སེང་ཟེར་མི་འདི་ཚུ་གིས་ཕྱི་ཁ་ལས་སྦེ་ཏེ་ཁ་རྐྱངམ་ཅིག་མང་གི་ཡར་སྟབས་ཀྱིས་ད་ང་བཅས་ཏེ་དཔལ་ལྡན་འབྲུག་པའི་མངའ་འོག་ལུ་འཛུལ་ནི་ཨིན་ཟེར། ད་ཨ་ནི་སྦེ་འབད་ནི་འདི་གིས་བླམ་རྣམ་སྲས་ཧེ་མ་ལས་ར་དོགས་པ་ཅིག་ཡོད་དོ་མས་པ། དེ་ལས་སྦེ་ཏེ་ང་བཅས་ར་འབྲུག་གཞུང་གི་དམག་འདི་ཚུ་ཆ་མཉམ་ཕར་ལུ་ཚུར་ལོག། ཏེ་ཀྲོང་གསར་ལས་འབད་རུང་ཏེ་ད་ནཱ་ཤར་དང་ཝང་གི་དམག་འདི་ཚུ་གཞུང་གི་དམག་འདི་ཚུ་ནཱ་ལོག་བཏང་སྦེ་སྦེ་ཏེ་ལོག་ཤུལ་ཤུལ་ལས་བླམ་རྣམ་སྲས་ཀྱིས་ད་ཚར་གཅིག་མར་ལས་མར་ད་ག་དེ་སྦེ་ཨིན་ན་ཚར་གཅིག་བལྟ་བར་འགྱོ་དགོ་པས་ཟེར། ཏེ་བླམ་རྣམ་སྲས་ཀྱིས་ཧེ་མ་གི་ཁ་ཚིག་ཁོང་ར་གིས་གན་རྒྱ་ཕུལ་མི་འདི་ཚུ་ཏེ་བཀྲ་ཤིས་སྒང་གི་ཁ་ཐུག་ལུ་ག་དེ་སྦེ་ཡོད་ག་མནོ་ཏེ་མར་བལྟ་བར་བྱོན། ད་ཨ་ནི་ལས་ཏེ་ཁྲལ་དང་འུ་ལག་འདི་ཚུ་ཏེ་མར་བཀའ་གནང་། ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཁ་གླིང་རྒྱལ་པོ་ཆང་ལོ་དཔལ་དང་བཙན་མཁར་རྒྱལ་པོ་ཕོ་བྲང་ཨ་ཕྱི་ཕ་དཔལ་ལོ། དེ་ལས་བཙན་མཁར་རྒྱལ་པོ་ཕ་དཔལ་ད་འདི་ཚུ་གིས་ངོ་ལོག་སྦེ་ཐོན་ཏེ་ཏེ་ད་ཏེ་མེ་རག་བླ་མ་ནག་སེང་ཟེར་མི་འདི་ཚུ་ཨིན་མས། ད་ཨ་ནི་སྦེ་དེ་ལས་བླམ་རྣམ་སྲས་དང་དེ་ལས་བླམ་རྣམ་སྲས་ཀྱི་འོག་ལས་ད་ཕྱག་ཞུ་མི་ཡོད་ན་མེད་ན་ད་དབུ་མཛད་དམ་ཆོས་རབ་རྒྱས་ཟེར་མི་འདི་ཨིན་མས། ཁོ་གི་ཕྱག་རྟགས་ཡོདཔ་འདི། ད་ཨ་ནི་འབདཝ་ད་ལུ་དམ་ཆོས་རབ་རྒྱས་ཀྱིས་དེ་ལས་ད་ཁོང་མར་ཨ་ནི་སྦེ་ཏེ་བཀའ་གནང་ཁྲལ་འུ་ལག་གནངམ་ད་ལུ་དེ་ལས་ཁོང་གིས་ཉན་མ་བཏུབ་པར་ཏེ་ཕར་ག་ཅི་ལོ་ཁ་གླིང་གི་རྒྱལཔོ་དེ་ལས་བཙན་མཁར་རྒྱལཔོ་ད་ཨ་ནི་འདི་ཚུ་གིས་ཉན་མ་བཏུབ་པར་ངོ་ལོག་རྐྱབ། ད་ཨ་ནི་སྦེ་འབད་བའི་སྒང་ལས་དེ་ལས་ཁོང་གིས་ཏེ་བླམ་རྣམ་སྲས་དང་དེ་ལས་དབུ་མཛད་དམ་ཆོས་རབ་རྒྱས་ཀྱིས་འབད་ཞིནམ་ལས་དེ་ལས་གཞོང་སྒར་རྩ་མང་སྔ་ཚང་ཕྱི་ཚང་རྩེ་མི་ཚོ་ལྔ་བཀྲ་ཤིས་སྒང་ཨ་ནི་ད་ང་བཅས་ར་དཔལ་ལྡན་འབྲུག་པའི་གི་མངའ་འོག་ལུ་ཧེ་མ་ལས་བཙུགས་ས་མི་གི་དམག་འདི་ཚུ་བཀུག། ཏེ་ཁོང་དང་གཅིག་ཁར་ཆད་ལྟ་རྐྱབ་པའི་གི་སྐབས་ལུ་ད་ཨ་ནི་གི་སྐབས་ལུ་བཙན་མཁར་རྒྱལ་པོ་སངས་རྒྱས་ཟེར་མི་འདི་བསད་ཡི་ནུག། དེ་ལས་ཁ་གླིང་རྒྱལ་པོ་ཆང་ལོ་དཔལ་དང་བཙན་མཁར་རྒྱལ་པོ་ཕོ་བྲང་ཨ་ཕྱི་ཕོ་བྲང་བཙན་མཁར་རྒྱལ་པོ་ཕོ་བྲང་ཨ་ཕྱི་ཟེར་མི་འདི་འཛིན་བཟུང་འབད་ཏེ་ཕར་ལས་ཚུར་ནཱ་སྤུ་ན་ཁ་བཏང་། དེ་ལས་སྦེ་ནཱ་ལས་མར་ཏེ་ སྒམ་རི་ལུང་པ་དང་མེ་རག་ས་སྟེང་ཏེ་ནཱ་ལས་མར་ད་རུང་གཡུས་ཀྱི་མིང་ཨིན་མས་པ། སྒམ་རི་ལུང་པ་ལོ། དེ་ལས་མེ་རག་ས་སྟེང་གི་ཕར་མཚོ་གསུམ་ཡོད་དོ་མས། དེ་ལས་ཝང་སྲས་ཀུམ་བི་གི་རྒྱལཔོ་ཟེར་ཡོད་དོ་མས། ཨ་ནི་འདི་ཚུ་ཡང་ཏེ་བབས་ཞུ་སྟེ་གི་སྦེ་ཏེ་ག་ར་མངའ་འོག་ལུ་བཙུགས་ཚར་ཏེ་གི་སྦེ་དེ་ལས་མར་བེང་ཁ་ལུ་ཏེ་ད་ཨ་ནཱ་ལུ་དམག་སྒར་རྐྱབ། ཏེ་ད་དམག་སྒར་ཨ་ནཱ་ལུ་བཙུགས་སྦེ་སྡོདཔ་ད་ལུ་ཏེ་དབུ་མཛད་དམ་ཆོས་རབ་རྒྱས་དང་བླམ་རྣམ་སྲས་ཏེ་བྱེ་རི་རྫོང་བཏབ། ཏེ་ཨ་ནཱ་ལུ་བྱེ་རི་རྫོང་ཟེར་མི་འདི་རྐྱབ། ཨ་ནཱ་ལུ་ཏེ་བཞུགས། དེ་ལས་སྦེ་ལོ་མ་འཁོརཝ་ཅིག་ཁར་ཏེ་ཧེ་མ་ཚར་གཅིག་ཁོང་ཕམ་སོང་ནུག་པ། ཏེ་སྨོ་ཤ། ཨ་ནི་སྦེ་ཁོང་གིས་ཆ་མཉམ་ཏེ་བླམ་རྣམ་སྲས་དང་དབུ་མཛད་ཆོས་གྲགས་ལུ་མ་མཐུན་པར་ཏེ་ཨ་ནི་སྦེ་ད་ཏེ་ལོ་མ་འཁོརཝ་ཅིག་ཁར་ལུ་དེ་ལས་བླམ་ནག་སེང་མེ་རག་བླམ་ནག་སེང་ཟེར་མི་འདི་གིས་ཡར་བོད་ལུ་སོང་། ཏེ་བོད་གཞུང་དགའ་ལྡན་ཕོ་བྲང་ལས་དམག་གི་རྒྱབ་ཞུ་སྟེ་གི་སྦེ་ད་ཁོང་རའི་གི་རྒྱབ་ཐག་སྦེ་ཏེ་ཡར་ལས་མར་ཏེ་ད་དམག་གི་རྒྱབ་ཞུ། ཏེ་དམག་དཔོན་ཕན་ཡུལ་དྲུང་འཚོ་ཟེར་མི་འདི་དང་སྡེ་པ་ཛམ་ལྷ་ཟེར་མི་འདི་སྦེ་ཡར་བོད་ལས་མར་བོད་གཞུང་གི་དམག་དཔོན། ད་ཨ་ནི་སྡེ་པ་ཛམ་ལྷ་གཉིས་ཀྱི་དམག་བོད་དམག་དེ་གུ་ལུ་ཁོང་ར་ཕར་ཏེ་ད་ཧེ་མ་ལས་ཁོང་རའི་གི་འོག་ལུ་ཡོད་པའི་གི་དམག་འདི་ཚུ་བསྐྱལ། དེ་ལས་སྦེ་ཏེ་བསྡོམས་ཏེ་དེ་ལས་ཏེ་དམག་རྐྱབ་ད་ལུ་ཏེ་བཀའ་བློན་དབུ་མཛད་ནོར་བུ་ཟེར་མི་འདི་བསད། བླམ་རྣམ་སྲས་ད་ང་བཅས་ར་ཁོང་གི་ལག་པར་ལུ་ཚུད། ད་ཨ་ནི་ལས་སྦེ་ཏེ་དབུ་མཛད་དམ་ཆོས་ཁོ་ར་རྐྱངམ་གཅིག་སྦེ་ཏེ་མགུ་མ་ཐོན་མ་ཏེ་ཚར་གཅིག་ཏེ་ཁོང་གི་འོག་ལུ་འཛུལ། ཏེ་ཁོང་གི་འོག་ལུ་འཛུལ་སྐབས་ཅིག་ཨ་ནི་སྦེ་སྡོད་ཞིནམ་ལས་ཏེ་བར་ན་ཀོ་ལས་ཏེ་བཙག་བཏང་སྟེ་གི་སྦེ་ཏེ་དེ་ལས་ཏེ་ཚུར་ཀྲོང་གསར་དཔོན་སློབ་ཀྲོང་གསར་ལུ་འོང་། ཏེ་ད་ཀྲོང་གསར་གྱི་ཁ་ཐུག་ལུ་ཏེ་ད་ཆོས་རྒྱལ་མི་འགྱུར་བརྟན་པ་གི་ཞབས་སར་བཅར། ཏེ་ཧེ་མ་འབད་ས་ང་བཅས་ཀྱིས་ཨ་ནི་སྦེ་འབད་ད་པས། ད་ཕར་ཏེ་ད་ང་བཅས་ར་ཁ་གླིང་རྒྱལཔོ་དང་དེ་བཟུམ་སྦེ་ལྷག་པར་དུ་ཏེ་ད་མེ་རག་བླ་མ་ནག་སེང་འདི་ཚུ་གིས་ཏེ་ཡར་བོད་ལས་མར་རོགས་ཏེ་ད་དམག་ཨ་ནི་སྦེ་རྒྱབ་ཞུ། ད་ང་བཅས་དམག་རྐྱབ་ད་ང་བཅས་ཕམ་སོ་ཡི། དེ་ལས་ད་ང་བཅས་ཀྱི་བཀའ་བློན་དབུ་མཛད་ནོར་བུ་ཡང་བསད་ད་ཡི། བླམ་རྣམ་སྲས་ད་ལྟོ་ཕར་རོགས་ཀྱི་ལག་པར་ཚུད་སོ་ཡི། ད་ང་རྐྱངམ་གཅིག་ནཱ་ཨ་ནི་སྦེ་འོངམ་ཨིན་ཟེརཝ་ད་ལུ་ད་ཨ་ནཱ་ལས་ཏེ་ཆོས་རྒྱལ་མི་འགྱུར་བརྟན་པ་གིས་ཨ་དེ་ཁྱད་མེད། དེ་ང་བཅས་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ལུང་བསྟན་ཡོད། ལུང་བསྟན་ཡོདཔ་ལས་བརྟེན་ཏེ་གི་སྦེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་ར་བཙུགས་ཚུགསཔ་དུས་སྐབས་ཅིག་འོང་། ཏེ་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་ད་རུང་ཨ་ནཱ་ལས་སྦེ་ཏེ་ད་ནཱ་འབྲུག་གཞུང་ལུ་དམག་རྒྱབ་ཞུ། དེ་ལས་ནཱ་ཝང་ཚོ་ཆེན་བརྒྱད་ཀྱི་དམག། དེ་ལས་ཤར་དར་བརྒྱད་ཀྱི་དམག། ད་རུང་ཧེ་མ་བཟུམ་སྦེ་ར་དེ་ལས་མང་སྡེ་ཚོ་བཞི་བུམ་ཐང་སྡེ་བཞི་གི་དམག་འདི་ཚུ་ཆ་མཉམ་ཏེ་ཡར་ལས་མར་ཏེ་བཀུག། ད་ཨ་ནི་གི་ཏེ་དམག་དཔོན་སྦེ་སྐུ་དྲུང་དམ་ཆོས་པད་དཀར་དང་ཏེ་ཅིག་ཏུ་སྐུ་དྲུང་པད་དཀར་ཆོས་འཕེལ་ཟེར་མི་མས། སྐུ་དྲུང་པད་དཀར་ཆོས་འཕེལ་དང་ཏེ་བུམ་ཐང་གི་རྫོང་དཔོན་གཉེར་པ་ལེགས་དབང་གཉེར་པ་ལོང་བ། དེ་ལས་ཏེ་དབུ་མཛད་དམ་ཆོས་རབ་རྒྱས་ཁོང་ར་གསུམ་འབད་དེ་གི་སྦེ་ད་ཨ་ནི་གུ་ལུ་དམག་དཔོན་ཏེ་དམག་གནམ་མེད་ས་མེད་ཀྱི་སྟོབས་སྦོམ་སྦེ་ཏེ་བཟོ་སྟེ་གི་སྦེ་བཀྲ་ཤིས་སྒང་གི་ཆུ་བོ་ངོ་ལོག་རྐྱབ་མི་ཚུ་གུ་ལུ་ཏེ་ད་དམག་རྐྱབ་པའི་སྒོ་ལས་ད་ཨ་ནཱ་ལས་ཏེ་ཆ་མཉམ་ར་ཏེ་ད་ལྟོ་མེ་རག་ས་སྟེང་ཨ་ནི་ཚུ་ཆ་མཉམ་ད་ཨ་ནི་གི་སྐབས་ལུ་མངའ་འོག་ལུ་བཙུགས་བཙུགསཔ་ཨིན་པས། མངའ་འོག་ལུ་བཙུགས། ད་ཨ་ནཱ་ལུ་ཡོད་པའི་ཏེ་རྒྱལ་པོ་དང་བློན་ག་ར་ཏེ་ད་གཅིག་ཁར་འཛོམས། ཏེ་ཁོང་ར་འདི་ནང་ལུ་ཡོད་མི་ཧེ་མ་གི་ཏེ་ད་ཁ་གླིང་གི་རྒྱལཔོ་ལོ་ག་ཅི་ལོ་ཟེར་མི་འདི་ཚུ་ཤར་ཕྱོགས་ཀྱི་ད་རུང་རྒྱལཔོ་འདི་ཚུ་ཆ་མཉམ་ཚར་གཅིག་གཅིག་ཁར་འཛོམས། ད་ཨ་ནཱ་ལས་སྦེ་ཏེ་ཁས་བླངས་དམ་བཅའ་འདི་ཚུ་ལེན་མནའ་བོ། ད་ཨ་ནཱ་ལས་ཚུར་ཏེ་ང་བཅས་ར་ད་མར་ཤར་ཕྱོགས་ཁ་གླིང་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་ཁ་གླིང་རྒྱལ་པོ་ཚུ་གིས་ད་ནཱ་ལས་མར་ཧེ་མ་དབང་སྟེ་སྡོད་པའི་གི་ཏེ་ང་བཅས་རྒྱ་ཡི་ལས་སྒོ་ཟེར་མར་ཏེ་ད་གདུང་བསམ་དང་ཨ་ནི་ཁ་ཐུག་ལས་མར་ཨིན་མས། ད་ཨ་ནི་ཁ་ཐུག་ལས་མར་གྱི་ཆ་མཉམ་ར་ཏེ་ད་སྤྱི་ལོ་1646་དང་7ལས་དམག་འགོ་བཙུགས་མི་འདི་གིས་ཏེ་མཐའ་མཇུག་མཐའ་མཇུག་འདི་ཁོང་གཙང་མ་གཙང་རྐྱབ་སྦེ་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་མངའ་འོག་ལུ་ཏེ་ལོག་ཤུལ་ཤུལ་སྤྱི་ལོ་1655། ཏེ་ཡུདཔ་ཅིག་ཧ་ལམ་ལོ་10ཐམ་ལྷགཔ་ཅིག་ད་ཨ་ནེམ་ཅིག་འགོར་སོང་ནུག། ད་ཨ་ནེམ་ཅིག་གི་ནང་འཁོད་ལུ་ཏེ་ད་ཆ་མཉམ་ར་ཏེ་དཔལ་ལྡན་འབྲུག་པའི་གི་མངའ་འོག་ལུ་ཏེ་བཙུགས་སྦེ་སྦེ། ད་ཨ་ནཱ་ལས་སྦེ་ཏེ་ལོག་ཏེ་ཆ་མཉམ་ཏེ་ང་བཅས་ར་གཉེར་པ་ལོང་བ་གིས་སྦེ་དེ་ལས་ཏེ་གཞུང་གི་དམག་མི་ཚུ་འཁྱིད་དེ་གི་སྦེ་ཏེ་ལོག་ཡར་གཞུང་ཁ་ཐུག་ལུ་བྱོན། དེ་ལས་དབུ་མཛད་དམ་ཆོས་རབ་རྒྱས་དང་དེ་ལས་སྐུ་དྲུང་པད་དཀར་ཆོས་འཕེལ་གཉིས་ཏེ་མར་ལུ་ར་བཞུགས་ཏེ་གི་སྦེ་ཏེ་བེང་ཁ་ལུ་བཀྲ་ཤིས་སྒང་གི་རྫོང་བཏབ། ད་ཧེ་མ་བེང་ཁ་ཟེར་སླབ་དོ་སྨོ་པ། ད་ཨ་ནཱ་ལས་ང་བཅས་ར་བཀྲ་ཤིས་སྒང་ཟེར་ལོག་ཤུལ་ཤུལ་རྫོང་བཏབ་ཞིནམ་ཏེ་རྫོང་གི་མིང་ལུ་བཀྲ་ཤིས་སྒང་ཟེར་བཏགས། དེ་ལས་ཨ་ནཱ་ལུ་གྲྭ་ཚང་གི་སྡེ་བཙུགས། དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་མཐའ་སྐྱོང་སྟེ་གི་སྦེ་ཏེ་བཞུགས་བཞུགསཔ་ཨིན་པས། ད་ཨ་ནི་སྐབས་ལུ་ང་བཅས་ར་ཏེ་ད་ཤར་ཕྱོགས་ཁ་གླིང་ཚུན་ཚོད་ཀྱི་ནང་འཁོད་ལུ་ཏེ་ནཱ་ལས་ཕར་སྦེ་དཔལ་ལ་ཏེ་ང་བཅས་ཀྱི་དཔལ་ལ་ཕར་བརྒལ་སྒང་ལས་ཏེ་ཤར་ཕྱོགས་ཁ་གླིང་ཚུན་ཚོད་ཀྱི་ནང་འཁོད་ལུ་ཏེ་དཔལ་ལྡན་འབྲུག་པའི་གི་དབང་ལུ་ཏེ་ཆོས་སྲིད་དཀར་པོ་ཡུད་ཙམ་ཅིག་གི་འོག་ལུ་བཙུགས་ཏེ་གི་སྦེ་ཏེ་ཆ་མཉམ་ར་ཏེ་གཙོ་བོ་འདི་རུ་དེ་ནང་ལུ་འགན་ཁུར་འབག། ཏེ་ཕྱག་ལཱ་མཛད་མི་ཀྲོང་གསར་གྱི་དཔོན་སློབ་མི་འགྱུར་བརྟན་པ། དེ་ལས་གཉེར་པ་འབྲུག་རྣམ་རྒྱལ། དེ་ལས་ཤར་ཕྱོགས་ལས་ཏེ་བླ་མ་རྣམ་སྲས། ཏེ་དབུ་མཛད་དམ་ཆོས་ཨ་ནི་འདི་ཚུ་མས་པ་སྨོ། བཀའ་དྲིན་ཆེ་ཤོས་དཀའཝ་སྤྱད་མི། ད་ཨ་ནི་སྦེ་འབད་སྦེ་ཏེ་ད་ལས་གཉེར་པ་འབྲུག་རྣམ་རྒྱལ་ཏེ་བླམ་རྣམ་སྲས་ད་ཨ་ནི་འདི་ཚུ་གིས་སྤྱི་ལོ་1647ལས་འགོ་བཙུགས་ཏེ་47དང་48ལས་འགོ་བཙུགས་ཏེ་གི་ཧ་ལམ་ཏེ་1655ཚུན་ཚོད་ཀྱི་ནང་འཁོད་ནང་ལུ་ད་ཨ་ནེམ་ཅིག་ལོ་བཅུ་ཕྲག་ལང་མ་ལང་ཅིག་ཏེ་ད་ཕྱག་ལཱ་གནང་དཀའཝ་སྤྱད་པའི་གི་གྲུབ་འབྲས་བཟུམ་ཅིག་སྦེ་ ཏེ་དེ་ལས་ཚུར་ང་བཅས་ར་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར་སླབ་མི་འདི་ཆ་མཉམ་ར་ཕར་ཤར་ཕྱོགས་མེན་མས་པ་ཏེ་སྨོ། ཏེ་བུམ་ཐང་འདི་ཚུ་བུམ་ཐང་དང་ཀྲོང་གསར་འདི་ཚུ་དབུས་ཀྱི་རྫོང་ཁག་ཨིན་མས། ཏེ་ཨིན་རུང་ཨ་ནི་གི་སྐབས་ལས་ང་བཅས་ར་དཔལ་ལྡན་འབྲུག་པའི་གི་མངའ་འོག་ལུ་བཙུགས་པའི་སྐབས་ལུ་དེ་ལས་ཏེ་མང་སྡེ་ཟེར་བུམ་ཐང་ཟེར་སྐུར་སྟོད་ཟེར་གཡང་རྩེ་ཟེར་གཞོང་སྒར་ཟེར་མཁྱེན་ཟེར་བཀྲ་ཤིས་སྒང་ཟེར་གདུང་བསམ་ཟེར་ཨ་ནེམ་ཅིག་ལུ་ཏེ་ང་བཅས་ར་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར་ཏེ་སླབ་སྲོལ་འདི་ཏེ་ང་བཅས་ར་ནཱ་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་གི་སྐབས་ལས་ད་ཨ་ནི་སྦེ་བྱུང་བྱུངམ་ཨིན་ཟེར་མས་པ། ད་ཨ་ནི་འདི་ཚུ་ཏེ་མ་པ་གཙོ་བོ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་གྱི་ལུང་བསྟན། དེ་དང་གཅིག་ཁར་ལུ་ཏེ་ད་ཕར་ཤར་ཕྱོགས་ཀྱི་ཁ་ཐུག་བཟུམ་ཅིག་འབད་བ་ཅིན་ད་ཏེ་རོགས་དཔལ་ལྡན་འབྲུག་པ་རིན་པོ་ཆེ་ཁོ་ར་གི་ཐུགས་སྨོན་གནང་། ཁོ་ར་གི་ཐུགས་རྗེ་བྱིན་རླབས། དེ་གི་ཁར་ལུ་ཏེ་ང་བཅས་ར་དཔོན་སློབ་མི་འགྱུར་བརྟན་པ་དང་དེ་ལས་བླམ་རྣམ་སྲས་དེ་ལས་དམག་དཔོན་འབྲུག་རྣམ་རྒྱལ་དེ་ལས་དབུ་མཛད་དམ་ཆོས་འདི་ཚུ་གིས་བླ་མའི་གི་བཀའ་ཅི་གསུང་བཀའ་གང་གནང་གསུང་ཅི་གསུང་དཔལ་ལྡན་འབྲུག་པ་ལུ་ཏེ་མ་པ་ལས་ཏེ་དད་པ་དང་མོས་གུས་འགྱུར་བ་མེད་པར་ཁ་ཞེ་གཉིས་མེད་ཀྱི་སྒོ་ལས་ཏེ་ད་དཔལ་ལྡན་འབྲུག་པའི་ཆོས་སྲིད་ཀྱི་བསྟན་པ་འདི་ཨིན་ཅི་མིན་ཅི་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་བཙུགས་ཚུགསཔ་ཅིག་འབད་དགོ་མནོ་ནི་གི་ཏེ་ཐུགས་བཞེད་གནང་། ཁོང་གིས་དཀའ་བ་སྤྱད་པའི་གི་གྲུབ་འབྲས་ལས་བརྟེན་ཏེ་ཨིན་པས། ཏེ་དེ་ཚུ་ལུ་ང་བཅས་ར་ཏེ་ད་རུང་བཀའ་དྲིན་ཅན་འདི་ཚུ་ལུ་ང་བཅས་ར་གིས་བཀའ་དྲིན་བསམ་དགོ། ལྷག་པར་དུ་ད་ལྟོ་ཏེ་ཀྲོང་གསར་རྫོང་དང་ཨ་ནི་ཚུ་ནང་བཟུམ་ཅིག་འབད་བ་ཅིན་ཏེ་རོགས་ཆོས་རྒྱལ་མི་འགྱུར་བརྟན་པ་ཟེར་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དང་དབྱེ་བ་མེད་པར་སྦེ་བརྩི་བཀུར་ཞུ་སྟེ་ཞུ་ཡང་ཞུ་དགོ་པས་ཟེར་ཞུ་ནི། ད་ཨ་ནི་ལས་འབད་ཏེ་དེ་ལས་ད་ང་བཅས་ནཱ་དབུས་ཕྱོགས་ཀྱི་ཁ་ཐུག་འབད་བ་ཅིན་ད་ཧ་ལམ་ཚར་ཅི། ཤར་ཕྱོགས་འཁོར་ལོ་རྩིབས་བརྒྱད་ཆ་མཉམ་དབང་དུ་བསྡུ་ཚར་ཡི། ད་མར་ལྷོ་མཚམས་ཀྱི་ཁ་ཐུག་ལས་མར་ད་ཨ་ནི་ལྷོ་མཚམས་ཀྱི་ཁ་ཐུག་ལས་མར་འབད་བ་ཅིན་ལས་ཏེ་ད་ལགས་དཔལ་ལྡན་འབྲུག་པའི་གི་གདན་ས་སྤུངས་ཐིམ་གྱི་གྲྭ་ས་ཏེ་ནཱ་ལས་མར་རྩི་གི་ཉི་མ་ལྷོ་ཡི་ཁ་ཐུག་ལུ་ཏེ་ནཱ་ལས་མར་དར་དཀར་ལུང་གསུམ་ཟེར་འདུག། ད་ཨ་ནི་དར་དཀར་ལུང་གསུམ་གྱི་ཕྱོགས་ལུ་དེ་སྒང་ཏེ་ད་གནམ་མེད་ས་མེད་དཔལ་འབྲུག་པ་རིན་པོ་ཆེ་ཁོ་ར་ཡང་ཞབས་ཀྱིས་བཅགས་ཏེ་མ་བྱོན་མས། ཏེ་གནམ་མེད་ས་མེད་ཀྱི་མཐའ་ཡི་གི་ཡུལ་སྦེ་ཨའུ་ཇག་པ་གི་ཚང་ཏེ་ད་དེ་ནང་ལུ་ཏེ་ལཱ་འབད་ས་ལཱ་ཨིན་རུང་ཏེ་རི་ཁ་ལས་ཤ་བདའ་ནི་མི་བཅོམ་ཟ་ནི་ཨ་ཅག་རྐུ་ཇག་འཕྲོག་གསུམ་གྱི་ལཱ་ཏེ་ད་ཡར་དང་མར་འགྱོ་མི་གི་མི་སེར་འབད་ས་ཅིག་རུང་ཏེ་ག་ར་ཏེ་ལམ་ཁ་ལས་འཕྱོག་ཏེ་ད་འཕྱོག་བཏུབ་འཕྱོག་བསད་བཏུབ་བསད་བརྡུང་བཏུབ་བརྡུང་། ད་ཨ་ནི་བདེ་སྐྱིད་ག་ནི་མེད་པར་ཏེ་སྡོད་པའི་གི་ཡུལ་ཅིག་མས་པ། ད་ག་ནང་མ་ད་མཐའ་མཚམས་ཀྱི་ཡུལ་སྦེ། ད་ཨ་ནི་ཕྱོགས་ཀྱི་མི་སེར་འདི་ཚུ་གིས་དེ་ལས་ཁོང་ལུ་དགའ་སྐྱིད་མེད་པར་ཏེ་ཡར་དཔལ་འབྲུག་པ་རིན་པོ་ཆེ་གི་ཏེ་ཞབས་ས་ལུ་བཅར་ཏེ་གི་སྦེ་ཏེ་ཞུ་བ་ཕུལ་བཞིན་དུ་སྦེ་ཏེ་སྤྱི་ལོ་1649་གནམ་ལོ་འབད་བ་ཅིན་ས་གླང་གི་ལོ་ལུ་ཏེ་ད་དམག་དཔོན་གཞུང་མགྲོན་གཉེར་འབྲུག་རྣམ་རྒྱལ་གྱིས་སྦེ་ཏེ་ཡར་ལས་མར་གཞུང་གི་དམག་དཔའ་རྩལ་ཏེ་ང་བཅས་ར་ཏེ་འདི་ཚུ་འཁྱིད་དེ་གི་སྦེ་ཏེ་ད་གོ་ལག་ཆ་དང་སྦྲགས་ཏེ་མར་བྱོན། ཏེ་ད་བར་གྱི་ད་ག་ནང་གི་མི་ངན་བཀྲ་མ་ཤིསཔ་འདི་ཚུ་ཆ་མཉམ་ར་གཡུལ་ལས་བཏོན་བཏང་། ད་ཨ་ནི་འདི་ཚུ་ཆ་མཉམ་ར་ཏེ་ངན་པ་ཚར་ར་བཅད་བཟང་པོ་གཡུལ་ལུ་བཙུགས་ཏེ་གི་སྦེ་ད་ཨ་ནི་སྦེ་མཛད་མཛད་པའི་ལོ་རྒྱུས་མས། ད་ཨ་ནི་སྐབས་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ང་བཅས་ཀྱི་ལྷོ་ལྡིམ་འདི་ལྷོ་ལུངམ་འདི་ནང་ལུ་བྱོན་ཞིནམ་ལས་ཏེ་ད་དུས་ཚོད་ཨ་ནེམ་ཅིག་གི་བར་ན་ཁོ་ལུ་དཔལ་ལྡན་འབྲུག་པའི་གི་བསྟན་པ་འདི་ཏེ་གཞི་བཙུགས་ནི་གི་དོན་དག་ལུ་ཏེ་རྫོང་ཆེན་བཞེངས་ནི་ཕྱག་ལཱ་འབུམ་མཛད་དགོ་མི་འདི་ཚུ་ཆ་མཉམ་ར་ཏེ་ད་རིམ་པ་བཞིན་དུ་སྦེ་མཛད། ཏེ་ཐ་ན་བཞིན་དུ་ལུ་མཐའ་མཚམས་ད་ག་ནང་ཚུན་ཚོད་ཀྱི་ནང་འཁོད་ལུ་ཏེ་ཆ་མཉམ་ར་ཏེ་དཔལ་ལྡན་འབྲུག་པའི་གི་ཏེ་བསྟན་པ་གི་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་ལས་ཁྱབ། དེ་གི་སྐབས་ལུ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱི་ལྷོ་ལུངམ་འདི་ནང་ལུ་ཆིབས་ཁ་བསྒྱུར་ད་ཞིནམ་ལས་ཉིནམ་གཅིག་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་མ་བཞུགས་པས། ང་བཅས་རྒྱལ་ཁབ་ཀྱི་དོན་དག་ལུ་ཕྱག་ལཱ་གནང་། ཕྱི་ཁ་ལས་གཙང་གི་དམག་ཐེངས་གསུམ། དགའ་ལྡན་པའི་གི་དམག་བོད་ལས་མར་དམག་སྦོམ་ཐེངས་གཉིས། དེ་བཟུམ་སྦེ་ནང་ན་ལས་ང་བཅས་ར་བླ་མ་ཁག་ལྔ་ཡི་གི་ནང་འཁྲུག། ད་ཨ་ནི་འདི་ཚུ་ལེ་ཤ་ཅིག་ཐོན་ཏེ་འབད་ས་ཅིག་རུང་ཏེ་འདི་ཚུ་ལུ་ཐུགས་ངལ་བ་དང་སྐུ་ཏེ་ད་འཇིགས་པ་དང་བག་ཚ་བ་མ་པ་ལས་ར་མ་མཛད་པར་ཏེ་གཙོ་བོ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་འདི་ཏེ་ད་ཐུགས་ཀྱི་དཀྱིལ་ལུ་འཆང་། དེ་ལས་ལྷག་པར་དུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ཏེ་ལྕམ་དྲལ་འཁོར་དང་བཅས་པ་གི་ཕྲིན་ལས་སྒྲུབ་པའི་གི་གྲོགས་འབད། དེ་དང་གཅིག་ཁར་ལུ་ང་བཅས་ར་ཧེ་མ་ལས་ནཱ་འབྲུག་རྒྱལ་ཁབ་ནང་ཏེ་ཡོད་པའི་གི་དཔལ་ལྡན་འབྲུག་པའི་གི་ཆོས་ཀྱི་འཛིན་པ་གདུང་གི་འཛིན་པ་འདི་ཚུ་གིས་ཁ་ཞེ་གཉིས་མེད་ཀྱི་སྒོ་ལས་ཞབས་ཏོག་ཞུ་སྟེ་གི་སྦེ་ད་ཧ་ལམ་ལོ་འབད་བ་ཅིན་35་དེ་ཅིག་ད་ཡོདཔ་ཅིག་སྤྱི་ལོ་1616་ལས་འགོ་བཙུགས། དེ་ལས་སྤྱི་ལོ་1600་ཏེ་ཡོདཔ་ཅིག་50་གང་ཅི་ན་ད་མར་འོག་ལས་ཐོག་མ་ཨ་ནེམ་ཅིག་ཚུན་ཚོད་ནང་འཁོད་ལུ་ད་བསྡོམས་ཀྱིས་འབད་བ་ཅིན་ཏེ་ལོ་35་དེ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་འབྲུག་པའི་མི་སེར་འདི་ཚུ་རང་དབང་རང་བཙན་བཟོ་ནི་བཙན་ཏོག་ཏོ་བཟོ་ནི་རྒྱལ་ཁབ་ག་གི་འོག་ལས་མེན་པར་གཙང་མ་གཙང་རྐྱང་སྦེ་བཟོ་ནི་གི་ཕྱག་ལཱ་གནང་སྟེ་གི་སྦེ་ར་ཏེ་ཁོ་རའི་སྐུ་ཚེ་གཅིག་ཏེ་སྐུ་ཚེ་དང་མཛད་པ་འདི་ཨ་ནེ་སྦེ་ར་མཐར་སྐྱེལ། ད་སྲིད་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཡང་གྲྭ་ཚང་གི་སྡེ་དེ་ནང་ལུ་ཏེ་ང་བཅས་ར་བཤད་པའི་གི་སྡེ་སྒྲུབ་པའི་གི་སྡེ་གར་ཐིག་དབྱངས་གསུམ་གསང་སྔགས་ཀྱི་ཆོ་ག་གི་ཕྱག་ལེན་དང་བཅས་པ་ཆ་མཉམ་ར་མ་བཏུབ་བཏུབ་སྦེ་ཏེ་མ་འགྲིག་བུ་འགྲིག་སྦེ་དེ་སྦེ་བཙུགས་གནངམ་ལས་བརྟེན་ཏེ་ཆོས་སྲིད་ག་ཅི་གི་ཐད་ལས་མནོ་བསམ་བཏང་རུང་ དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་མའི་གི་བཀའ་དྲིན་ཅན་འདི་ཏེ་ང་བཅས་ཀྱི་འབྲུག་འདི་ཚུ་ལུ་མིན་ནུག་ཟེར་ཞུ་དོ།